ཝའི་སྐར་མཚོ། ང་ཤོ་པིང་རྐྱབ་པར་ཡར་སོ་ཡི་མས། ད་ལྟོ་ར་ལོག་འཐོན་འོང་། ཡ་ཡ་བཏུབ་ཨ་པ། དཔེ་ཆ་ལེགས་ཤོམ་ལྟཝ་ད་འོང་མས། ཡ་ཡ་བཏུབ། བའི། བའི། ཡིད་འཕྲོག། ཨ་ཙི་སྒུག་མས། ང་སྐད་བྱིན་གེ། ཡིད་འཕྲོག། ཊུ་ཤཱན་ནང་འགྱོ་ཡི་ན། ཤོག་ང་སྐད་བྱིན་གེ། ཨེ་མེན་བཏུབ་པས་ལགས། ང་རྐང་སྟོང་སྦེ་འགྱོ་ནི། ཨ་ཝའི་ང་བཅས་ཏེ་ཁྱིམ་ཚང་ཨིན་མེན་ན། ཏེ་གཅིག་གཅིག་ཧེལཔ་འབད་དགོ་སྟེ། ཨེ་བཏུབ་པས་བཏུབ་པས་ལགས། ཏེ་ང་ནཱ་རྒྱབ་ཁར་འཛུལ་གེ། ཨ་ཝའི། ཧེ་པི་བརཐ་ཌེ་ཡིད་འཕྲོག། ག་ཅི་ལོ་ཨང་ཀལ། ད་རིས་ཁྱོད་ཀྱི་སྐྱེ་བའི་ཉིནམ་ཨིན་མས་མེན་ན། བཀྲ་ཤིས་བདེ་ལེགས་སླབ་ཨིན་ཏེ། ངེའི་སྐྱེ་བའི་ཉིནམ་ཨིན་པས་ཟེར་ག་དེ་སྦེ་ཤེས་ཅི་ཨང་ཀལ། ཁྱོད་ཀྱི་ཊིཀ་ཊོཀ་བི་ཌིའོ་འདི་ཚུ་ཨ་རྟག་ར་ལྟ་ནི་ཨིན་ཏེ་ང་། ཨིན་ན། ཨིན་ཝའི། ཊིཀ་ཊོ་ཀར་འཇའ་རིསམོ་ཁྱོད་བཟུམ་ཅིག་ལུ་ཕོན་ལེགས་ཤོམ་ཅིག་དགོ་པས་མེན་ན་ཏེ། ཕོན་ཕོན་ཡ་ལགས། འོང་ཏེ་ཕོན། ད་རིས་ཁྱོད་ཀྱི་སྐྱེ་བའི་ཉིནམ་ལུ་ཕོན་གསརཔ་ཅིག་ཉོ་བྱིན་མི་ཨིན་ཏེ། ཨང་ཀལ། ཕོན་ཉོ་བར་འགྱོ་གེ་སྨོ། ཨང་ཀལ་ང་ཊུ་ཤཱན་འགྱོ་ནི་ཕྱིས་དོ། ཡིད་འཕྲོག། ད་རིས་ཁྱོད་ཀྱི་སྐྱེ་བའི་ཉིནམ་ཨིན་མས་མེན་ན། བརྩི་སྲུང་ཞུ་དགོ་ཝའི། ག་དེ་སྦེ་ཨིན་རུང་ཨ་ཙི་སྒུག་སྡོད་མས། ང་ད་ལྟོ་ར་ལོག་འཐོན་འོང་། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཕོན་ཅིག་བལྟ་དགོ་པས་ལགས། ཕོན་ག་བཟུམ་བཞེས་ན་སྨོ་ལགས་ཇོ། ཨོ་སྒྲོལ་མ། ད་རིས་ཊུ་ཤཱན་མི་འོང་བོ། ཁྱོད་ག་ཏེ་ཡོད་སྒྲོལ་མ། ང་ཁྱོད་ཁྱིམ་གྱི་རྩ་བ་ལུ་འགྱོ་དོ་ཏེ། ཁྱོད་འགྱོ་སྡོད། ང་ད་ལྟོ་ར་འཐོན་འོང་། ཨེ་ཨའི་བཏུབ་བཏུབ། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ཤུལ་ལས་ཡང་མཇལ་ན་ལགས། ཨ་ནཱ་ཝའི་ཁྱོད་ཀྱི་ཕོན་གསརཔ། ཨང་ཀལ་ད་ང་ཊུ་ཤཱན་བསྐྱལ་ན་མེན། ད་ད་རིས་ཁྱོད་ཀྱི་ཊུ་ཤཱན་འདི་བཞག་ད་ཟེར། ད་རིས་ཁྱོད་ཀྱི་སྐྱེ་བའི་ཉིནམ་ཨིན་མས་མེན་ན། དེ་འབདཝ་ད་ང་ཁྱོད་ཀྱི་ཊུ་ཤཱན་གྱི་ཊི་ཅར་ལུ་ཀོལ་རྐྱབ་གེ་མས། ཧེ་ལོ། ཨོ་དཀོན་མཆོག། བཀྲ་ཤིས་ཨིན་ན། ཨིན་ཨིན་ཝའི། ང་དཀོན་མཆོག་ཨིན་ཝའི། ཨོ་སླབ་ཤིག། ད་རིས་ཡིད་འཕྲོག་གི་སྐྱེ་བའི་ཉིནམ་ཨིན་མས་མེན་ན། མོ་ཊུ་ཤཱན་ནང་འོང་མི་ཚུགས་པས་ལོ་ཟེར། ཨེ་བཏུབ་བཏུབ་ཝའི། ཡ་ཡ་ཝའི་བཀའ་དྲིན་ཆེ་མས་ཝའི། ཡ་ཡ་ཁོ་རེ། ད་བཏུབ་ཅི་གོ་ཤིག། ཁྱོད་ས་ལུ་ང་ཨིན་ཕོརམ་འབད་ཡི་མས། ད་དེ་བ་འདི་ང་བཅས་གཉིས་ང་གིས་ཁྱོད་ལུ་སར་པ་རའིཛ་ཅིག་སྟོན་གེ། འགྱོ་གེ་སྨོ། ཡ་ཝའི་ཊིག་ཊོག་ཀུའིན། ད་འབདན་ང་བཅས་གཉིས་ཀྱིས་སར་པ་རའིཛ་འབད་ས་གི་ས་གོ་ནང་ལྷོད་ཅི་མས། ཨ་ཡིད་འཕྲོག། ཨ་ནི་སྦེ་མ་སྡོད་ཝའི། ད་རིས་ཁྱོད་ཀྱི་སྐྱེས་པའི་ཉིནམ་ཨིན་མེན་ན་ཏེ། ཨ་ཙི་དགའ་འཛུམ་ཤིག་ཤིག་སྦེ་སྡོད་མས་ཏེ། ཤོག་དེ་བ་འདི་འགྱོ་གེ། ཨང་ཀལ་ག་ཏེ་འགྱོཝ་སྨོ་ང་བཅས་གཉིས། ད་ལྟོ་ལས་སླབ་པ་ཅིན་ཏེ་སར་པ་རའིཛ་ར་མེན་མས་ཏེ། ཤོག་འགྱོ་གེ། ཁྱེད་ནཱ་སྡོད་མས། ང་ནང་ན་འགྱོ་སྦེ་ལོག་སྟེ་འོང་། ཤོག་ནང་ན། ཤོག་ནང་ན། ཨ་ཤོག་ཟེར། ཨ་ནཱ་སྡོད། Happy birthday to you. Happy birthday to ཡིད་འཕྲོག། ངེའི་སར་པ་རའིཛ་འདི་ཨ་ནི་ཨིན་ཏེ། ཝའི་ཨང་ཀལ་ཁྱོད་ག་ཅི་འབད་ནི་རྩིས་རྐྱབ་སྨོ། ཨང་ཀལ་ཟེར། ཁྱོད་མི་ཟེར་ཁྱོད་མི། ཨང་ཀལ་ཕར་ཅིག་ཟེར། ཨ་ཁྱོད་མི་ཟེར། ཁྱོད་ཟེར་ཨང་ཀལ། ཨ་པ། ཨ་པ། ཨ་པ་ལོངས་ཟེར། ག་ཅི་སྨོ། ཨ་པ་ང་བཅས་ཁྱིམ་ཚང་བུ་མི་ཐོན་ཡོད་མེན་ན། རང་སོ་རང་གིས་བཅད་ད་ནི་ལོ་ཟེར། མ་ཤེས་ཏེ་ག་ཅི་འབད་ག། མ་པ་བུམོ་འདི་ལེགས་ཤོམ་ཅིག་སྟེ། ངེའི་ཁྱིམ་ལཱ་འབད་ནི་ལས་མོའི་རྣམ་སེམས་འཆར་བས། དེ་འབདཝ་ད་མ་ཤེས་ཏེ་ག་ཅི་འབད་ག། ཨ་པ། པའོ་ཨ་པ་འདི་རྩ་གི་བཟུམ་ཡར་སོང་པ་ཡི་ད་ག་ཅི་འབད། ང་ཡར་སོང་མས། Happy birthday to you. ཨང་ཀལ་ཟེར། ཁྱོད་མི་ཟེར་ཁྱོད་མི། ཨང་ཀལ་ཕར་ཅིག་ཟེར། ཨ་ཁྱོད་མི་ཟེར། ཁྱོད་ཟེར་ཨང་ཀལ། ང་ཁྱོད་ར་ལུ་ཨ་ཙི་ཀོལ་རྐྱབ་གེ་བཏུབ། ཧེ་ལོ། ཧེ་ལོ། ཁྱོད་ད་ལྟོ་ཡང་མ་ཉལ་བོ། ང་འདི་ཡིད་འཕྲོག་བྱོན་ཞིནམ་ལས་ཞག་ཡང་ལེགས་ཤོམ་སྦེ་ཉལ་མི་ཚུགས་པས། ཨ་རྟག་ར་སི་ལི་པིང་པིལ་ཟ་སྦེ་ཉལ་དོ་ཏེ། ཏེ་ཁྱོད་ཨ་པ་ག་དེ་སྦེ། ངེའི་ཨ་པ་ཡ། ཁོ་འདི་ཆང་འཐུང་འཐུང་ས་ཨིན། ཨེ། ཏེ་ཁྱོད་ཨ་པ་ལེགས་ཤོམ་སྦེ་བདག་འཛིན་འབད་མས། ཡ་ཡ་བཏུབ་བཏུབ། Bye, good night. ཡ་ཡ། Good night. ཝའི་བུམོ་འདི་མས་སྨ་རེ། ཨོ་བུམོ་ཆུང་། ཧེ་ལོ་ཨ་པ་ཁྱོད་ག་ཏེ་སྨོ། ཁྱིམ་ནང་མི་འོང་ཡ། ནུམོ་ཁྱོད་ཡར་ལངས་ཏེ་ཏེ། ད་ལྟོ་ར་ཐོན་འོང་ང་ད་ལྟོ། ཨ་པ་ང་སི་ལིབ་པིང་པིལ་ཟ་སྦེ་ཉལ་དོ། སྒོ་ཕྱེ་བཞག་འོང་བཏུབ་ག། ཨིན་ན། ལེགས་ཤོམ་སྦེ་ཉལ་མས། བཏུབ་ག། ཨ་པ་ད་ལྟོ་ར་ཐོན་འོང་། ཡ་ཡ་བཏུབ། Good night. Good night. སྐུ་གཟུགས་བཟང་པོ་ཨང་ཀལ་དཀོན་མཆོག། ཝའི་ཁྱོད་ག་སྨོ། ཁྱོད་ཡིད་འཕྲོག་ངོ་མ་ར་ཨིན་ན། ཨང་ཀལ་ཁྱོད་ད་རིས་ངེའི་སྐྱེས་པའི་ཉིནམ་ཨིནམ་མ་ཤེས་ཡ། ད་རིས་ངེའི་སྐྱེས་པའི་ཉིནམ་འབདཝ་ལས་བརྟེན་ཏེ་ཨ་ནི་ཅིག་འཐུང་ཤིག་ཡ། ཁྱོད་ཡིད་འཕྲོག་ངོ་མ་ར་ཨིན་ན། ཨ་ནི་བློ་ཚོད་འདི་ཞིབ་ཞིབ་སྦེ་སླབ་ནི་རམ་ཏེ། ཧེ་མ་ར་ཨ་ནི་འཐུང་ཤིག་ཡ། མ་པ་ཆང་འདི་ཁྱོད་ཤི་བའི་ཉིནམ་ལས་ཚུར་ར་འཐུང་འཐུང་ས་ར་ཨིན། ཆང་འདི་འཐུང་ནི་ར་མས་ཏེ། ཡ། ཁྱོད་ཀྱི་དོན་དག་ལས་ཕོརཔ་ར་སྟོངམ་ད་ཨིན་མས་ད་འབདན། ཕོརཔ་གཅིག་གིས་འདི་ག་ཏེ་བཏུབ་ས། ཕོརཔ་གསུམ་འདི་འཐུང་རུང་འཐུང་དགོ། བཏུབ་ས། ཁྱོད་ཀྱིས་སླབ་དོ་བཟུམ་སྦེ་ར་འཐུང་ནི་ར་མས། ཝའི་དེ་འབདཝ་ད་ང་གིས་སྔོན་མ་འབད་མི་ལཱ་འདི་ཚུ་འབདན་ག་ར་སེམས་ཁར་བཞག་ནི་མི་འོང་མས། ཁྱོད་སེམས་གསོ་ནི་གི་དོན་དག་ལས་ང་གིས་དེ་སྦེ་འབདཝ་རྩ་ལས་ར་མེན། ད་འབདན་ག་ར་ཁྱོད་ཀྱི་སེམས་ཁ་ལས་བརྗེད་དགོ་སྨ་རེ། དེ་ཚུ་གི་ལོ་རྒྱུས་འདི་ཚུ་ཏེ་བཞག་ད་མེན་ན། ང་ནཱ་སྤྲོ་བ་སྟོནམ་འོངམ་ཨིན། དེ་འབདཝ་ད་སྤྲོ་བ་སྟོནམ་འགྱོ་གེ་ཤོག། ཨིན་ན། ང་ཡང་ཁྱོད་དོན་དག་ར་འདི་ཨིན་ས། ཡིད་འཕྲོག་ང་ཁྱོད་དོན་དག་ར་འདི་ཨིན་མས། ང་ཁྱོད་དོན་དག་ར་ཨིན། ཤོ་ཤོ་ཤོ། ད་འབདན་ང་བཅས་གཉིས་སྤྲོ་བ་སྟོན་གེ་ནོ། ད་འབདན་ང་བཅས་གཉིས་ནཱ་ལྷོད་ཅི་མས། ཡིད་འཕྲོག་ང་ཁྱོད་དོན་དག་ར་འདི། ཤོག། ཡིད་འཕྲོག་ཤོག། ངེའི་ཕར་མར་ཤོག་མས། ངེའི་ཕར་མར་ཤོག་མས། ཨ་ཙི་ཨ་པ་འདི། ཨ་ཙི། ཨ་པ། ཨ་པ། ཨ་པ་ལོངས་ཤིག། ཡིད་འཕྲོག། དེ་སྦེ་སྐད་མ་རྐྱབ་མས། ད་ལྟོ་ར་ངེའི་བུམོ་འདི་ཁྱོད་ཀྱི་གཉིད་དཀྲོག་ནི་མས། དཀོན་མཆོག། ཁྱོད་ར་གི་འབད་བཞག་གིས་ཁྱོད་ར་གིས་ག་ཅི་འབད་ག་ད་མཐོངམ་མས་ག། ཡིད་འཕྲོག། ཁྱོད་ག་ཅི་གུ་ལས་བློ་སླབ་སྨོ་ཟེར། ཁྱོད་ར་གིས་ཁྱོད་ར་གི་བུམོ་དབང་བཙོང་འབད་དོ་ཨིནམ་ཁྱོད་ར་གིས་མ་ཤེས་ཡ། ཡིད་འཕྲོག། དེ་སྦེ་སྐད་མ་རྐྱབ་ཟེར། པའོ། ད་འབདན་འདི་ཁྱོད་སེམས་ཅན་དང་དབྱེ་བ་ར་མིན་འདུག་མས། ངེའི་བུམོ་འདི་ གཉིད་མ་ཚུགས་ཚུན་ཚོད་བར་ན་ཤོག། ང་བཅས་གཉིས་ཨ་ཙི་གཉིད་ཤོག། ཨ་པ་འདི་ཁྱོད་ར་ཤི་སོ་ནུག། ག་ཨིན་ཨ་པ་འདི། ཨའི། ཁྱོད་ག་ཏེ་སྨོ། ཁྱོད་ནཱ་ཡོད་རུང་བཏུབ་པས། ང་བཅས་ཀྱི་ཨ་པ་འདི་ཁྱོད་ར་ཤི་སོ་ནུག། སྐྱིད་མཚོ། ཁྱོད་ར་གིས་དམ་ཁྱོད་ར་གིས་འབད་བཞག་གི་ཁྱོད་ར་གིས་ག་ཅི་འབད་ནུག་ག་མི་མཐོང་པས་ཡ། ཡུལ་གྲོང་ང་ཁྱོད་དྲན་ཏེ་ར་སྡོད་ཡི། I'll miss you ཡུལ་གྲོང་། I miss you ཡུལ་གྲོང་། I miss you ཡུལ་གྲོང་། I love you so much. I love you ཡུལ་གྲོང་། ཡུལ་གྲོང་། སྐྱིད་མཚོ་ནཱ་ཤོག། ནཱ་ཤོག་མེན། ང་བཅས་འགྲན་མེད། སྐྱིད་མཚོ་ནཱ་ཤོག། ནཱ་ཤོག། སྐྱིད་མཚོ། སྐྱིད་མཚོ། སྐྱིད་མཚོ་ནཱ་ཤོག། ནཱ་ཤོག། སྐྱིད་མཚོ་ཤོག། སྐྱིད་མཚོ་ཤོག། ང་བཅས་ས། སྐྱིད་མཚོ། སྐྱིད་མཚོ། སྐྱིད་མཚོ་ནཱ་ཤོག། སྐྱིད་མཚོ་ཤོག། སྐྱིད་མཚོ་ཤོག། ང་བཅས་ས།